ལ་ལུ་ཅིག་ཨ་ནི་ཕྱེངམ་འཐེན་ཐངས་ལེགས་ཤོམ་སྦེ་ཤེས་དགོ། ཏེ་ང་གིས་ལེ་ཤ་མཐོང་ཅི། ལ་ལུ་ཅིག་ཕྱེངམ་བཅུ་བཤད་འཐེན་ཐངས་མི་ཤེས་པས། བཅུ་བཤད་བརྒྱ་སྟོང་ཁྲི་འབུམ་ས་ཡ་བྱེ་བ་དུང་ཕྱུར་ཟེརཝ་ད་བཅུ་བཤད་བདུན་བཅང་བཞག་འོང་། བཅུ་བཤད་བདུན་བཅང་བཞག་ཞིནམ་ད་ཡར་བརྒྱ་འདི་འཐེན་ཚརཝ་ད་སྟོང་གཅིག་འཐེན་ཏེ་ད་རུང་ལོག་སྟེ་མར་བརྒྱ་ཡི་གུ་ལས་ལོག་མི་ཤེས་པར་ཏེ་ཧེ་མ་བརྒྱ་ཡི་བཅུ་བཤད་འདི་འཐེན་ཚརཝ་ད་མར་སྟོང་གི་བཅུ་བཤད་འདི་གུ་བཤད། སྟོང་གི་འདི་གུ་ལས་བཤད། ཉིནམ་གསུམ་བཞི་ཅིག་ལང་པའི་གུ་ལས་དུང་ཕྱུར་ཐོན་སོ་ཡི་ཟེར། དེ་ཁར་ལྕང་སྒང་ཁར་ཨང་རྒས་ཅིག་གིས་ཉིནམ་གཉིས་གསུམ་ཅིག་ལངམ་ད་དུང་ཕྱུར་ཐོན་སོ་ཡི། ཆ་རོགས་གཞན་ཚུ་གིས་ག་གིས་ཐོན་མི་ཚུགས། ད་ལྟོ་ནཱ་ཡོད་མི་བླམ་སློབ་དཔོན་ག་གིས་མ་མི་ཐོན་ཟེརཝ་ད་མ་གཞི་ཏེ་ང་སྦྱང་ནི་སྦྱང་ཡི་ཟེར། ཏེ་ཨ་ནི་དོན་དག་ཐོབ་ནི་ངོ་མ་འདི་སྟོང་ཕྲག་བདུན་ཐོབ་ཐོབ་མས། སྟོང་ཕྲག་བདུན། སྟོང་ཕྲག་བདུན་ཐོབ་ད་དུང་ཕྱུར་ཐོབ་ཅི་ཟེར་སླབ་བཞག་པས། མགྱོགས་དྲགས་སྦེ་སྦྱང་ནི་ཡོད། དེ་ལས་གོ་ལེ་སྦེ་སྦྱང་ནི་ཡོད། ཏེ་ལ་ལུ་ཅིག་གིས་ཏེ་ཁ་ལས་སྦྱང་མ་དགོ་པར་ལག་པ་གིས་འཐེན་བཞག་པ་བཏུབ་ཟེར། ཏེ་ལག་པ་གིས་འཐེན་བཞག་པ་བཏུབ་མེན་པས། ཨ་ནི་ཕྱག་རྒྱ་ཆེན་པོའི་རྣལ་འབྱོར་པ་སེམས་ཉིད་རང་ངོ་འཕྲོད་མི་གིས་ད་ཁོ་གིས་ཨ་ནི་དམིགས་པ་མེད་པའི་ངང་ལས་འབདཝ་ད་ཏེ་གནམ་མེད་ས་མེད་ཨ་ནི་ང་བཅས་ར་ཁ་ལས་བཙག་མ་དགོ་པར་ལག་པ་གིས་འཐེན་ཚུགས་མ་ཚུགས་ཀྱི་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མི་འདི་ཁོ་ང་བཅས་ཀྱིས་གཅིག་བརྗོད་ས་ན་ར་ཏེ་བདུན་བདུན་བརྒྱད་བརྒྱད་རེ་ཚང་འགྱོ་མི་གི་ཏེ་ཁོ་ལག་པ་གིས་ཕྱེངམ་གནམ་མེད་ས་མེད་མགྱོགས་དྲགས་སྦེ་འཐེན་འགྱོ་མི་འདི་ཏེ་ཨ་ནི་ཨིན། ཏེ་ཨ་ནི་བཟུམ་ང་བཅས་འབད་མ་ཚུགས་མི་གི་ཏེ་ཨོཾ་མ་ཎི་པདྨེ་ཧཱུྃ་རན་ཏོག་ཏོ་ཅིག་སྦེ་ར་སྦྱང་དགོ།